Kau ita chu, ita chu. Chu ya. Chu kau ita chu. Mai, dan sunam la jin de. Ake. Lugu la jin de. ཁྱི་ཅོ་དུང་ག་མ་བ་ན་ད། གང་གང་ཡར་ལ་ཤོག། ཁྱི་ཅོ་དུང་གི་ཨམ་བ་ཡར་ལ་ཤོག་ཟེར། ཡ་ལགས་སོ། ད་འགོ་བཙུགས་བཏང་འོང་། བཀྲ་ཤིས་དཔལ་བ་འཛམ་གླིང་རྒྱན་དུ་བྱོན་ཟེར། ད་ང་རང་དེ་རིང་ལོ་ལྟར་ལོ་མ་ལོ་དུས་ཀྱི་སྐུ་རིམ་ཟླ་དུས་ཀྱི་གཏང་རག་ལམ་ནས་གྲོགས་སྒྲིག་པའི་གྲོགས་ན་ད་དེ་རིང་ང་རང་ལོ་ལྟར་གནང་སྲོལ་ཡོད་དེ་གི་ཏེ་འགྱོ་མི་གི་གསོལ་ཁ་ཕུལ་མི་གི་དོན་ལ་ད་ཉིནམ་དང་པ་ལས་རིམ་དང་པ་ཨོན་ཡ་ལ་སྟ་གོན་ཨུན་ད་ད་དེ་རིང་དུས་ཚོད་ཨོན་ཡ་ལ་ཨུན་ད་ལས་རིམ་ཨོན་ཡ་འགོ་བཙུགས་ནི། དང་ཡ་ལ་སྟ་གོན་གྱ་ནི་དེ་རིང་ང་རང་ཨོན་ཡ་ལ་འགོ་བཙུགས་ནི། ད་ད་ཨོ་ལ་ཨུན་ད་རང་སྟོང་ཐང་སི་ལ་ཕི་རྐྱང་དེ་ལ་ཏེ་ང་རང་ཨུ་ལ་ནས་ཕམ་བཟང་པ་གི་ཏེ་བླམ་བཟང་པའི་གི་མཛད་ཤུལ་དང་ཕམ་བཟང་པའི་གི་ཕྱག་བཏབ་བཞག་པའི་གི་ཏེ་གནང་སྲོལ་ཡོད་དེ་དེ། ཏེ་ང་རང་ཨུ་ལ་ནས་དང་དེ་རིང་གི་གསརཔ་ཅིག་ཁ་མ་ད་ཨུ་ལ་ནས་རང་མུ་ཟུ་ཨོན་ཡ་ལ་གདན་ཆ་རྒྱ་ནི་རྟེན་འབྲེལ་སྒྲིག་ནི། ད་ཅི་རང་ཨིན་ནས་རྟེན་འབྲེལ་རག་ལས་དགོ་པའི་ནི་ཏེ་སོང་ཟུན་རྟེན་འབྲེལ་སྒྲིག་ནི། ཏེ་ཡ་ལ་ཇོ་མོ་གསོལ་ཁ་ཨམ་ཇོ་མོ་ལུ་གསོལ་ཁ་ཕུལ་མཁན་འབད་གི་ཡ་ལ་འགྲོ་དགོ་ན་ཟེར་སླབ་ནི། ཏེ་ད་ང་རང་ཁྱིམ་ལས་མར་ལུ་ཡུལ་བཞུགས་མཁན་འབད་གི་གདན་ཆ་རྒྱ་ནི་རིམ་པ་ཅིག་ནི་ཨོ་ཡ་ལ་ཏེ་ནང་ང་དེ་ལ་ཡ་ཏེ་ཕེབས་མཁན་ད་རྡོ་རྗེ་གི་ཐད་ཁར་གཏོགས་སུ་འདི་གི་བླ་མ་གསར་པའི་གི་དབུས་གཙོས་པའི་གི་ཆོས་སྡེ་དབུ་ཆེ་ལྷན་གསུམ་དང་དེ་ནི་རྒྱལ་ཡོངས་སློབ་དཔོན་རྒྱལ་ཡོངས་འོད་ཟེར་ཉིད་ཆོས་ཕྱོགས་ཁ་དང་ཨོ་བཟུམ་ཅིག་འགྲོ་ཡོད། ཏེ་ཁྱེད་རང་སྦྱིན་བདག་གསུམ་གྱི་རྩ་བ་གསུམ་གྱི་དབུས་གཙོས་པའི་གི་ཏེ་ད་ནོ་རང་གནས་སྐོར་ལ་ཡ་ལ་གནས་བཅའ་འགྲོ་མཁན་གང་ཡོད། ཏེ་ད་དེ་རིང་ཨོན་ཡ་ལ་ང་རང་འབད་ན་གཞོན་ཚ་བོ་ད་ཅི་ག་རང་མི་ཡོང་མི་ཡོང་ནོ་ཅི་ཟེར་ན་ཨམ་ཇོ་མོ་གསོལ་ཁ་ཡ་ལ་ཨོ་ཅིག་ཅིག་བཅར་དགོ་ཏེ་སོང་ཟེར་ན། ཨིན་ནའི་ད་སྔར་སྲོལ་གྱི་ལམ་ལུགས་བཟང་པོ་འདི་མ་ཡར་ལས་ཀྱང་ནི་གང་ཡོད་ཀྱི་ཏེ་ད་བདག་འཛིན་འཐབ་དགོ་པས་སོང་ཟེར་ན། ཏེ་བདག་འཛིན་འཐབ་པའི་འཐབ་དགོ་མི་གི་འགན་ཁུར་འདི་སུ་ཟེར་ན་ད་དེ་རིང་སང་གི་ཆོས་དང་ལམ་སྲོལ་ལས་པའི་གི་དེ་རིང་སང་སྐབས་སུ་བབས་པའི་གི་ཏེ་ང་རང་སྦྱིན་བདག་དང་ཆོས་ཕྱོགས་ལ་ཐུགས་བདེ་ཏེ་སོང་ཟེར་ན། ཏེ་ད་འོ་དེ་གི་ཐད་ཁར་གཏོགས་སུ་དེ་རིང་ཨོན་ཡ་ལ་ལས་རིམ་འདི་གོ་ནས་བཙུགས་དགོ་ཟེར་བཙུགས་དགོ་ན་ཟེར་བཙུགས་པའི་ཞིནམ་ལས་ཀྱང་ནི་ཨམ་བ་གི་ཨོ་ལ་ཚོགས་ཤིང་སྒྲིག་གནང་འདི་ལ་གནམ་མེད་ས་མེད་ཡ་ཏེ་ཕེབས་མཁན་འབད་གི་ཁ་ཐོག་ནས་བཀའ་དྲིན་ཆེ། ང་རང་རྟེན་འབྲེལ་དང་རྟགས་དང་རྟེན་འབྲེལ་སོང་ཟེར་ན་གང་ཡོད་རང་ན་གཞོན་ཚ་བོ་མེད་དེ་ཀྱང་ནི་ཡོང་མི་གི་ཨམ་ཇོ་མོ་གི་མཐུ་དང་ནུས་པ་བྱིན་རླབས་ལ་བརྟེན་ནས་ང་རང་གང་ཡོད་རང་ཉི་ནིང་ཟླ་འཛིན་ཨིན་ནའི་ཨོན་ཡ་ལ་རྟེན་འབྲེལ་བརྩིགས་ཡ་ལ་འགྲོ་མོད་ན། ཉི་ནིང་ཟླ་འཛིན་ཨོ་འགྲོ་འགྲོ་མི་འགྲོ་སང་རེ་འཛོམས་ཤུལ་ལ་སྨོན་ལམ་བཏབ་དགོ་ན། སང་རེ་འཛོམས་ཤུལ་ལ་སྨོན་ལམ་བཏབ་པའི་ཞིནམ་ལས་ཀྱང་ནི་དོ་ཅིག་ཉི་ནིང་ང་རང་འགྲོ་མ་པ་གང་ཡོད་རྒྱབ་རེ་བཟོ་མི་ནང་གཅིག་པུ། ཏེ་ང་རང་དོ་ཅིག་ཨོན་ཡ་ལ་འགྲོ་མི་ཡོད་ན་དེ་བ་སོང་ཟེར་ན་དོ་ཅིག་བཟོ་མི་འགྲོ་སང་རེ་ཟླ་འཛིན་ཨིན་ནའི་སྦྱིན་བདག་དང་ཁང་གི་དེ་ནས་གནས་སྐོར་ཕེབས་མཁན་པ་གང་ཡོད་རང་སྐུ་ཚེ་ལ་བར་ཆད་མེད་དེ་ཞེ་ཁྲ་ཤ་ཤེ་འོད་ལམ་ལམ་ཀྱང་ནི་བཞེས་བཞག་མི་གི་དེ་ད་གང་ཡོད་ཀྱི་སྨོན་ལམ་ཞུ་ཡོད་ཟེར། དེ་ཨིན་ནའི་དེ་ཨམ་བ་གི་ཨོ་ལ་ཚོགས་ཤིང་སྒྲིག་གནང་ཙམ་ཅིག་གི་གནམ་མེད་ས་མེད་བཀའ་དྲིན་ཆེ། དེ་ཡ་ཏེ་ཕེབས་མཁན་པ་ཨ་པ་པ་དང་ལྷན་རྒྱས་པ་གང་གི་ཁ་ཐོག་ཀྱང་ནི་དེ་ཨོ་ལ་མེ་ཏོག་ཆུང་ཀྱང་མཆོད་པའི་རྫས་འབྲས་བུ་ཆུང་ཀྱང་རྟེན་འབྲེལ་གྱི་ཚུལ་ཙམ་ཅིག་དེ་ཨོ་ལ་ས་གཞི་སྟོང་པ་མེད་ཙམ་ཅིག་དེ་ང་རང་ཨོ་ལ་རུབ་ཙམ་ཡོད་ཟེར་མི་འདུག་ཡོད། དེ་ 600 ཅིག་ཨོ་ལ་བཞག་ཡོད་ཟེར་གསོལ་རས་གནང་གེ་ཟེར་ཞུ་ཡོད་ལགས། དགེ་བཤེས་བླ་མས་གཙོས་པའི་གི་གང་གི་དེ་ད་ཡང་ཤ་བ་ཞིག་ད་དང་། ཨོ་ལགས་སོ། གྱིས་ཨ་ནི་འབྲུག་རམ་པ་ཨིན་ན་འོ་ཞུ་ནི། ཤིང་བཟང་དོན་གྲུབ་ཀྱིས་ཨ་ནི་ཀུན་གྱི་དབྱངས་ཅན་གྱིས་ཨ་ནི་ད་འོ་ཞུ་ནི། ཚེ་རིང་ནད་གདོན་གྱིས་ཨ་ནི་གང་ཡོད་ན་འོ་ཞུ་ནི། ཞབས་པད་བཟོ་མི་དང་དཔེ་རྒྱན་བཟོ་མི་ན་གཞོན་ཚོགས་མི་དེ་ཁྱོད་ཀྱི་ཚེ་དཔག་མེད་ན་མཉམ་འགྱོ་ལོ་གསོལ་བ་བཏབ་ཙམ་ཅིག་གིས་འབྲས་བུ་ལུ་སྐྱོན་མེད་དེ་ཀྱང་ནི་བཟོ་མི་དེ་རྟགས་དང་རྟེན་འབྲེལ་ཟེར། ཡ་བཞག་ཨིན། ཨོ་ལགས་སོ། བདེ་གཤེགས་བླ་མའི་གི་དབུ་བཙུགས་ནས་དེ་ནས་དེ་ར་དགོན་པའི་གི་གཙོ་འདོན་གང་ནི་གི་དེ་ད་དེ་ར་ཨམ་ཅོག་ནང་བཞག་སྟེ་གི་གནས་སྐོར་འདི་རུ་ཡོད་དེ་དེ་ཙམ་གྱིས་དེ་ང་རྒྱབ་ན་ཅི་རྒྱབ་ཟེར་ནས་ཐོ་ལ་པའི་དང་པའི་ལུགས་སེ་ཁམས་བཟང་པའི་གི་ཚིག་སུ་ཡོད་དེ་སོང་ཐོ་ཤག་གིན་ཙམ་གྱིས་འགྱོ་ལ། ཡ་ཡ་མགྱོགས་ཤོག་མགྱོགས་ཤོག་ཝེ། ཡ་ཝེ་གཙོ་འཛིན་ལ་རྒྱབ་སྐྱོར་ཕུལ་ཨ་གཙོ་འཛིན། དང་པའི་གི་ཁམས་བཟང་ཨམ་ཅོག་མའི་གི་ཕྱག་བཏབ་སངས་རྒྱས་གསུང་གི་ཚོགས་རང་གི་ཕྱག་བཏབ་པའི་གི་ཨིན། ཡང་ཟླཝ་བརྒྱད་པའི་གི་ཚེས་14ཉིན་ལུ་ཡར་ལུ་ཚེས་15ཉིན་མོ་ཏོག་སོང་ཡར་ལུ་ཆོས་སྐོར་ཐང་གི་བར་ངོ་ཡར་ཕེབས་མི་དེ་དང་པོ་ཅིག་བཏང་གི་དེ་ད་ནོ་བླམ་བཟང་པོའི་ཕྱག་བཏབ་པའི་གི་ཕྱག་ཞུ་ད་ནོ་ར་འོ་ཅིག་བཞག་ནི། དེ་ཨིན་ནས་ད་དང་པོ་ཅིག་ཟེར་ན་ད་རྟ་ཟུར་འོ་ཞུ་ཡར་ལུ་རྟ་རྒྱུག་བཏང་ནི་བང་ཞབས་ནི་འོ་ལུ་རྒྱབ་ཐོག་གསུམ་གསུམ་གསེར་སྐྱེམས་རྩེ་ལུ་རྒྱབ་ཐོག་གསུམ་གསུམ་བཏང་ནི། དེ་འོ་དོ་ཨིན་ད་ཟེར་ན་ད་ནི་ཅིག་ཟེར་ན་ད་ནི་ཅིག་ང་རང་གི་ཆོས་རིག་གི་འོ་དེ་རྟ་ཡི་རིགས་ཆེ་ཅིག་ལན་བརྒྱ་བསགས་ནི་དབྱེ་བ་ཆེ་སྟབས་བདེཝ་ཡོང་བ་མེད་ཟེར་ནས་ཆེ་ཅིག་རྟ་རྒྱུག་གི་མེད་དེ་འགྲོ་ཅི་ཡང་ད་འོ་དེ་ཡར་ལུ་ང་རང་དགེ་བཤེས་རིན་པོ་ཆེ་གི་དབུ་བཙུགས་ནི་ད་དགེ་སློང་དང་གང་ཡོད་ཞུ་ཡར་ལུ་ནི་གང་ཁམས་བཟང་ཨམ་ཅོག་མ་ཅིག་ཧ་འགྲོ་ཡོད་ཟེར་གསོལ་བ་བཏབ་ས་ག་དེ་ཕྱིན་ནས་ཅི་བསམ་དོན་འགྲུབ་ཀྱང་ནི་ལོག་ཡོང་མི་གི་རྟགས་དང་རྟེན་འབྲེལ་འོ་ཞུ་ལ་སྨན་ཏོག་ཆེ་ཀྱང་མཆོད་པའི་རྫས་འབྲས་བུ་ཆུང་ཀྱང་རྟེན་འབྲེལ་ཚུལ་གསལ་གསལ་གསལ་མུ་མེད་དེ་ངས་ནི་མུ་མེད་པའི་བཀྲ་ཤིས་བུ་ཡུམ་ཀྱང་ནི་གན་གན་གྱི་ཚེ་རིང་གཞོན་གཞོན་གྱི་དཔལ་གྱི་སྒོ་མགྲོན་གྱི་ཕ་མ་གཉེན་ཉེ་བུ་ཆུང་བྱིའུ་རྣམས་ཀྱི་སྲས་དང་སྲས་མོ་མེད་དེ་ལོག་ཞུ་མ་ལ་ཁྲ་ཤེས་བྱིའུ་ལམ་ལམ་ལོག་མི་རྟགས་དང་རྟེན་འབྲེལ་ཟེར་འོ། འོ་ལགས་སོ། མ་ཨ་ཏོ་ཨ་ཏོ་ང་ར་ཐུབ་མི་འདུག་ཨ་ཉོ་གོ་ཅོ་གོ་ང་ཏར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 ། སུའི་ཅ་མ་ངའི་ཅ་མ་ཅིན་ཏོ། མ་ཏེར་ཟེར་རུ་ཨོལ་མེ་ཨོལ་མེ་ཅི་ད་ཕོན་ཆེན་ཨོལ་ཅི་ད་མི་ནོ་ང་ཕི་ད་མི་ནོ། མན་མན་ང་ཕི་ནི། ང་ཕི་མོ་ཡི་ཅ་ཨོ་སོ་སོ། ཆེ་རུ་པ་ཆེ་རུ་པ། ཆེ་རུ་ད་ད། ཕར་ཅི་ཡག་པོ་ན། དོ་གོར་ཤིམ་རེ་ཕ་རྒྱུ། ཅི་ཡག་ན་བ་ཤ་ཐེ་ར་ལེ། ཅིན་ཡག་ན་བ་ཤ་ཐེ་ར་ལེ། མོའི་ཁེ་རུ་པ།